དེ་ལས་སངས་རྒྱས་ཡེ་ཤེས་ལ་སོགས་པའི་བོད་ཀྱི་སྔགས་པ་ཆ་ཁྱབ་ཀྱིས་གུ་རུ་རིན་པོ་ཆེ་ལུ་དེ་སྦེ་ཞུ་ནུག། གུ་རུ་རིན་པོ་ཆེ་མཆོག་བོད་ཀྱི་ཡུལ་ལུ་མ་བཞུགས་པར་རྒྱ་གར་གྱི་ཡུལ་ལུ་བྱོན་སོང་པ་ཅིན་ང་བཅས་ཕྱི་རབས་བོད་ཀྱི་སྔགས་པ་ཆ་ཁྱབ་ཀྱིས་ད་ག་ཅི་འབད་ན་སྨོ་ཟེར་དེ་སྦེ་ཞུཝ་ད་གུ་རུ་རིན་པོ་ཆེ་གིས་སྔགས་པ་ཆ་ཁྱབ་ལུ་ཞལ་ཆེམས་མགུར་མ་དེ་སྦེ་གསུངས་ནུག། གསང་སྔགས་སྒོར་ཞུགས་སྔགས་པར་ཁས་ལེན་རྣམས། གསང་སྔགས་རྩ་བའི་བླ་མ་གྲུབ་ཐོབ་ལ། གསང་སྔགས་ཆོས་སྒོ་རིམ་པ་དབང་གིས་ཕྱེ། གསང་སྔགས་སྲོག་ཏུ་དམ་ཚིག་གཙང་མ་སྲུང་། རྡོ་རྗེ་སློབ་དཔོན་མན་ངག་སྒོ་ལྟར་ཁུར། ཡི་དམ་ལྷ་ལ་ཁོང་པའི་སྙིང་ལྟར་བལྟ། མཁའ་འགྲོ་ཆོས་སྐྱོང་ལུས་ཀྱི་གྲིབ་ལྟར་བསྟེན། གདམས་ངག་ཟབ་མོ་མིག་གི་འབྲས་ལྟར་འཛིན། སྙིང་པོ་ཟབ་མོ་ཁང་པའི་ཐོག་ལྟར་དྲང་། བསྐྱེད་རྫོགས་ཟུང་འཇུག་ལུས་དང་སྲོག་བཞིན་བསྒོམ། ལྟ་སྒོམ་སྤྱོད་འབྲས་ཕྱི་རྒྱ་རླབས་ཀྱིས་བཅད། མི་དགེ་བཅུ་སྤང་དགེ་བཅུ་དང་དུ་བླང་། ཆོས་ཀྱི་ཕྱིར་ནི་རང་གི་སྲོག་དང་བསྡོས། ལྷག་པར་བསྐྱེད་རིམ་སྒོམ་དང་བཟླས་པ་གཅེས། 2022ལ་ནི། ཚོགས་དང་གཏོར་མ་གཏོང་ཞིང་བསྐང་གསོལ་གྱིས། སྡོམ་ཆེན་རོལ་ཆེན་མི་བྱ་སློབ་དཔོན་གཉེན་ལ་བསྟེན། ཕྲིན་ལས་བོན་གྱིར་མི་བྱ་སྒོམ་དང་སྒེར་དུ་བསྟུན། བསྙེན་སྒྲུབ་ཕྲིན་ལས་རྣམ་བཞི་གཞུང་བཞིན་བསྟེན། གསང་སྔགས་བདག་ལ་ཐེ་ཚོམ་ཡིད་གཉིས་སྤང་། གསང་སྔགས་ནོར་དུ་མི་སོང་སྤེལ་མི་བྱ། རང་གིས་བསྒྲུབས་ན་དངོས་གྲུབ་ཅི་བསམ་འགྲུབ། པདྨ་འབྱུང་གནས་བདག་ནི་བདག་འགྲོ་བས། ད་ལྟར་བཞུགས་དང་སླད་ནས་བྱོན་པ་ཡི། སྔགས་པ་རྣམས་ཀྱི་ཐུགས་ལ་དེ་ལྟར་ཞོག། འདི་གི་དོན་དག་འདི། གསང་སྔགས་རྡོ་རྗེ་ཐེག་པའི་ཆོས་ཀྱི་སྒོ་ལུ་ཞུགས་མི་སྔགས་པ་ཆ་ཁྱབ། རྩ་བའི་བླ་མ་གྲུབ་ཐོབ་ཅིག་གི་སྐུ་མདུན་ལས་ཏེ་གསང་སྔགས་རྡོ་རྗེ་ཐེག་པའི་ཆོས་ཀྱི་སྒོ་རིམ་པ་བཞིན་དུ་ཕྱེ་ཚར་ཞིནམ་ལས་དེ་ལས་དབང་ཞུ་དགོ། དེ་ལས་གསང་སྔགས་ཀྱི་སྲོག་སྦེ་དམ་ཚིག་གཙང་མ་འདི་སྲུང་དགོ། རྡོ་རྗེ་སློབ་དཔོན་གྱིས་གནང་མི་མན་ངག་ཆ་ཁྱབ་འདི་རང་གི་མགུ་ཏོ་གཟུགས་ཀྱི་འབག་སྟེ་འགྱོ་བཟུམ་སྦེ་ཏེ་མན་ངག་ཆ་ཁྱབ་འདི་འབག་དགོ། ཡི་དམ་གྱི་ལྷ་འདི་རང་གི་ཁོག་པའི་ནང་ན་ལུ་ཡོད་པའི་དོན་ཧིང་བཟུམ་སྦེ་བལྟ་དགོ། མཁའ་འགྲོ་ཆོས་སྐྱོང་ཆ་ཁྱབ་འདི་ང་བཅས་རའི་གཟུགས་ཀྱི་གྲིབ་མ་བཟུམ་སྦེ་བསྟེན་དགོ། གདམས་ངག་ཟབ་མོ་ཆ་ཁྱབ་འདི་མིག་ཏོ་བཟུམ་སྦེ་བདག་འཛིན་འཐབ་དགོ། སྙིང་པོ་སྔགས་འདི་ཚུ་བགྱང་ནི་འདི་ཁྱིམ་གྱི་ཐོག་ཁ་ལུ་ཐོག་བཀོད་དེ་འགྱོ་བཟུམ་སྦེ་ར་བགྱང་དགོ། བསྐྱེད་རིམ་དང་རྫོགས་རིམ་གཉིས་འདི་ཟུང་དུ་འཇུག་སྟེ་གི་སྦེ་རང་གི་གཟུགས་དང་སྲོག་བཟུམ་སྦེ་སྒོམ་དགོ། ལྟ་བ་སྒོམ་པ་སྤྱོད་པ་འབྲས་བུ་ཆ་ཁྱབ་ལུ་ཐག་ཆོདཔ་ཅིག་དགོ། སྡིག་པ་མི་དགེ་བ་བཅུ་འདི་སྤང་དགོ། དགེ་བ་བཅུ་འདི་དང་དུ་བླང་དགོ། དམ་པའི་ཆོས་ཀྱི་དོན་ལུ་རང་གི་སྲོག་ཡང་བློས་བཏང་རུང་བཏང་ཚུགསཔ་སྦེ་སྡོད་དགོ། ལྷག་པར་དུ་བསྐྱེད་རིམ་དང་དེ་ལས་སྒོམ་རྐྱབ་ནི་སྔགས་བགྱང་ནི་ཆ་ཁྱབ་འདི་ཁྱེད་སྔགས་པ་ཆ་ཁྱབ་ཀྱི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན། ཡར་ངོ་ཚེས་15དང་མར་ངོ་གནམ་གང་དེ་ལས་ཚེས་8 ཚེས་20 ཨ་ནི་ཆ་ཁྱབ་ལུ་ཏེ་ཚོགས་དང་གཏོར་མ་འདི་ཚུ་བཏང་དགོ། བསྐང་གསོ་ཆ་ཁྱབ་གསོལ་དགོ། སྡོམ་པ་དང་ཆོས་ཆ་ཁྱབ་འདི་གང་རྔམ་སི་སི་སི་མ་འབད་བ་ཅིན་རང་གི་སློབ་དཔོན་དང་བླ་མ་ཆ་ཁྱབ་ཀྱིས་བཀའ་ག་དེ་སྦེ་གནང་ཡི་ཨ་ནི་དང་འཁྲིལ་ཏེ་གི་སྦེ་འབད་དགོ། ཏེ་ཆོས་སྐྱོང་སྲུང་མ་ཆ་ཁྱབ་ལུ་ཏེ་ཕྲིན་ལས་དང་དེ་ལས་གསོལ་ཁ་འདི་ཚུ་ཕུལ་བའི་གི་སྐབས་སུ་ལུ་ཏེ་བོན་པོ་ཆ་ཁྱབ་ཀྱིས་ཁོང་ར་གི་ལུགས་སྲོལ་ནང་ལུ་ཆོ་ག་བཏངམ་ད་ལུ་དབྱངས་འཐེན་ཏེ་གི་སྦེ་བཏང་སྟེ་འགྱོ་བཟུམ་སྦེ་དེ་སྦེ་བཏང་ནི་མི་འོང་། བསྙེན་པ་སྒྲུབ་སྟེ་གི་སྦེ་ཏེ་ཕྲིན་ལས་རྣམ་པ་བཞི་ཐོབ་ཚུགས་ནི་ཡོདཔ་ཅིག་ར་འབད་དགོ། ཐོབ་ཚར་ཞིནམ་ལས་དཔེ་ཆ་ནང་ལས་ག་དེ་སྦེ་ཐོན་ཨ་ནི་བཟུམ་སྦེ་བཏོན་དགོ། ལྷག་པར་དུ་གསང་སྔགས་རྡོ་རྗེ་ཐེག་པའི་ཆོས་འདི་ལུ་དོགས་པ་མ་སྐྱེ། དོགས་པ་འདི་སྤང་ད་ཤིག། དེ་གི་ནང་དོན་ཉིད་ལས་ཡང་གསང་སྔགས་རྡོ་རྗེ་ཐེག་པའི་ཆོས་འདི་རྒྱུ་ནོར་ལོངས་སྤྱོད་ཀྱི་དོན་ལུ་འབད་བ་ཅིན་ས་དང་ཕུ་ལས་ར་སོང་མ་ད་སྨ་རེ། གསང་སྔགས་རྡོ་རྗེ་ཐེག་པའི་ཆོས་འདི་ཏེ་རོགས་གཞན་མི་ལུ་ས་དང་ཕུ་ལས་ར་སྤེལ་མ་ད་སྨ་རེ། རང་གིས་སྒྲུབ་ཚུགས་པ་ཅིན་དངོས་གྲུབ་ག་ཅི་བཟུམ་ཅིག་ར་དགོ་ས་ཅི་རུང་ཐོབ་ར་ཐོབ་ཚུགས། ད་པདྨ་འབྱུང་གནས་ང་ནུབ་སྲིན་པོའི་ཡུལ་ལུ་འགྱོ་ནི་ཨིན། སྔགས་པ་ཆ་ཁྱབ་ཀྱི་བོད་ཀྱི་སྔགས་པ་ཆ་ཁྱབ་ཀྱི་ཐུགས་ལུ་ཨ་ནི་བཞག་ཟེར་གསུངས་ནུག། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་པར་བཀོད་མི་ནང་ལ་ལས་བོད་ཀྱི་སྔགས་པ་ཆ་ཁྱབ་ལུ་ཞལ་ཆེམས་མགུར་དུ་གསུངས་པའི་ལེའུ་འདི་108པ་ཨིན།